ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་། ད་རེས་དུས་བཟང་ཁྱད་པར་ཅན་དང་འཁྲིལ་ཏེ་གི་སྦེ་བལ་ཡུལ་འཕགས་པ་ཤིང་ཀུན་རང་བྱུང་མཆོད་རྟེན་གྱི་དྲུང་ལས་སངས་རྒྱས་ཆོས་གླིང་དགོན་པའི་ནང་ལས་ད་ང་རའི་གི་ཁ་ཐུག་ལས་ཆོས་བཤད་འཕྲོ་མཐུད་ཅིག་ཕུལ་ནི་སྦེ་རྩིས་ལོག་ཅི་ར་རྐྱབ་རུང་རྒྱུ་ལམ་གྱི་དཀའ་ངལ་ཐོན་ཏེ་གི་སྦེ་འགྱོ་མ་བཏུབ། ད་ལྟོ་ཨ་ཙི་འགྱོ་བཏུབ་པའི་རེ་བ་ཅིག་བསྐྱེད་དོ། ཏེ་ག་ར་གིས་ར་ཐུགས་བསྐྱེད་རྣམ་པར་དག་པའི་ཐོག་ལས་གསན་གནང་ཟེར་ཞུ་ནི། ད་དེ་ཡང་ང་བཅས་ར་ཁ་ཙ་ཁ་ཉིནམ་གྱི་ཆོས་བཤད་ཀྱི་འཕྲོ་མཐུད་བར་དོ་ཐོས་གྲོལ་གྱི་བསྡུས་དོན། ད་དེ་ཡང་སྐྱེ་གནས་བར་དོ། སྐྱེ་གནས་བར་དོ་ལུ་དེ་ལས་འཆར་ཚུལ། ད་དེ་གདམས་ངག་ཉམས་སུ་ལེན་ཚུལ། རྣམ་པ་གཉིས་སྦེ་ཞུ་ཡོདཔ་ལས་འཆར་ཚུལ་དེ་ཡང་ཞུ་ཚར་ཡི། ཏེ་གདམས་ངག་ཉམས་སུ་ལེན་ཚུལ་འདི་ནང་ལས་ཏེ་དེ་ལས་བླ་མ་བསྟེན་ཚུལ་གྱི་ཁ་ཐུག་ལས་མདོར་བསྡུས་ཅིག་ཞུ་ཡི། བླ་མ་བསྟེན་ཚུལ་ཟེརཝ་ད་ར་ད་མ་ར་བླ་མ་ཁོ་ར་ར་དེ་ལས་བླ་མའི་མཚན་ཉིད་དང་ལྡནམ་ཅིག་དགོཔ་ཅིག་ཏེ་ཁ་ཙ་ཁ་ཉིནམ་ལས་ཞུ་ཚར་ཡི། ད་དེའི་འཕྲོ་མཐུད་དུ་ཨ་ར་ནཱ་མར་བླ་མ་དེ་མཉེས་པ་གསུམ་གྱི་སྒོ་ལས་བསྟེན་ཚུལ་དེ་ཏེ་ཁ་ཙ་ཁ་ཉིནམ་ཧམ་ཆ་ཅིག་ཞུ་ཚར་ཡི། ད་དེ་ཏོ་ཨ་ར་ནཱ་ལས་ཕར་བསྐྱར་ཞིབ་བཟུམ་ཅིག་སྦེ་ཞུ་བ་ཅིན་ཏེ་བླ་མ་འདི་དང་པ་ར་སློབ་མ་ལུ་ཕན་ཐོགས་པའི་གི་བླ་མ། ཁོ་ར་འབད་ས་ཅིག་རུང་ཆོས་ལེགས་ཤོམ་སྦེ་ཉམས་སུ་ལེན་ཏེ་གི་སྦེ་དེ་དང་བསྟུན་མི་གི་ཡོན་ཏན་ཐུགས་རྒྱུད་ལུ་འཁྲུངས་ཏེ་གི་སྦེ་ཏེ་གདུལ་བྱ་སློབ་མ་སྐྱོང་མི་ཅིག། སློབ་མ་སྐྱོང་མི་གི་གནས་སྐབས་ནང་ལུ་དེ་ལས་ང་བཅས་ར་དོ་རུང་སྐྱོང་ཚུལ་གྱི་མཚན་ཉིད་དང་ལྡནམ་ཅིག་དགོཔ་འདི་ཏེ་ང་བཅས་ར་མདོ་རྒྱུད་བསྟན་བཅོས་ཚུ་གི་ནང་ཁོ་ན་ལས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་གསུངས་འདུག། ཨིན་དེ་ར་འབད་ས་ཅིག་རུང་ད་ང་བཅས་ར་གིས་དེ་བཟུམ་ཤེས་ཚུགས་པར་ལཱ་ཁག་འདུག། ཏེ་མདོར་བསྡུས་ཅིག་ང་ར་གིས་ཅི་ཤེས་ག་ཤེས་དེ་ནང་ལས་བཅུད་ཚུ་བསྡུས་ཏེ་གི་སྦེ་ཞུཝ་ཨིན་ཟེར་ཞུ་ནི། ཏེ་དང་པ་ར་ཨ་ནི་བླ་མ་འདི་གདུལ་བྱ་སློབ་མ་ལུ་ཕན་ཐོགས་མི་ཅིག་བསྟེན་དགོཔ་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། བླ་མའི་མཚན་ཉིད་ཟེར་མི་འདི་ང་བཅས་ར་བླམ་མཚན་ཉིད་མ་ཚངམ་ཅིག་ལུ་བསྟེན་ཏེ་གི་སྦེ་འགྱོ་བ་ཅིན་ཏེ་རང་ཐར་པ་དང་ཐམས་ཅད་མཁྱེན་པའི་གི་ལམ་འདི་ཏེ་དེ་ལས་རྩ་ལས་ར་སྒྲུབ་ནི་གི་གོ་སྐབས་འདི་ཏེ་མེདཔ་བཏང་སྟེ་གི་སྦེ་འགྱོཝ་ཨིན་མས། དཔེ་ཅིག་བཞག་པ་ཅིན་དེ་ལས་ང་བཅས་ར་ཕར་ལུང་ཚུ་ནང་ལས་གསུངས་འདུག། ང་བཅས་ར་ཉིམ་གནམ་མེད་ས་མེད་ཀྱི་ཚ་སྡོད་པའི་གི་གནས་སྐབས་ནང་ལུ་ད་ཉི་མ་གིས་ད་དེ་ལས་གཟུགས་ཁ་ལུ་གནམ་མེད་ས་མེད་ཀྱི་དེ་ལས་ཚ་བའི་གི་སྡུག་བསྔལ་སྐྱེས་སྡོད་པའི་གནས་སྐབས་ནང་ལུ་ཏེ་ཐང་ཅིག་གི་སྦུག་ལུ་དེ་ལས་ཏེ་ཤིང་གི་གྱིབ་མ་ཅིག་ནག་ཡོང་ཡོདཔ་སྦེ་མཐོང་སྟེ་གི་སྦེ་ཤིང་གི་གྱིབ་མ་མེད་ས་ཅིག་རུང་ཨིན་པས། མ་གཞི་ཕི་ནཱ་ཡོད་མི་འདི་ཤིང་གི་གྱིབ་མ་མེན་མས་པ། སྦུལ་གནམ་མེད་ས་མེད་ཀྱི་སྦོམ་འདྲོག་སི་སི་ཅིག་ཕི་ནཱ་ལུ་ཏེ་ཅོག་ཀོ་རྐྱབ་སྡོད་དོ་ཨིན་མས། ཏེ་ང་བཅས་ར་ཐག་རིང་ས་ལས་བལྟཝ་ད་ཤིང་གི་གྱིབ་མ་ཨིནམ་བཟུམ་སྦེ་དེའི་སྦོ་ལོགས་ཁར་རྐྱབ། ཏེ་ཕར་ལྷོདཔ་ཅིག་སྦུལ་འདི་གིས་ཏེ་རང་སོ་བཏབ་ཟ་སི་སྦེ་འབད་དོ་བཟུམ་སྦེ་དེ་ལས་ང་བཅས་ར་གིས་བླམ་འདི་བསྟེན་པའི་སྐབས་སུ་ལུ་ཡང་དེ་ལས་བླ་མའི་གི་མཚན་ཉིད་འདི་ག་ནི་ཡང་མ་ཤེས་པར་བསྟེན་བཞག་པ་ཅིན་ད་ཨ་ནི་ཅོག་འཐདཔ་འབད་ཞིན་ན་རང་གིས་ད་བླམ་འདི་གིས་རང་ལུ་ཕན་ཅིག་ཐོགས་དེས། ཡང་ན་བླ་མ་འདི་གོ་ས་ཡོད་མི་ཅིག་གིས་བཏུབ་དེས། ཡང་ན་དེ་ལས་གཏམ་སྙན་གྲགས་ཡོད་མི་ཅིག་གིས་བཏུབ་དེས། ཡང་ན་བྱད་ངོ་རིས་ཡོད་མི་ཅིག་གིས་བཏུབ་དེས། ཡང་ན་རྒྱུ་ཡོད་མི་གི་བླམ་འཁོར་ཡོད་མི་གི་བླམ་ཅིག་གིས་བཏུབ་དེས་མནོ། ཏེ་རོགས་ཀྱིས་འབདཝ་མས་ཟེར་རང་གིས་ལད་ཟློས་རྐྱབ་སྦེ་ཏེ་བླ་མ་འདི་གིས་དེ་ལས་ཨ་ནཱ་ང་བཅས་ར་ལོག་པའི་དགེ་བའི་བཤེས་གཉེན་ཟེར་མི་འདི་གྲོགས་ངན་པ་གི་གྲལ་ཚུད་འབད་དོ་བ། ཏེ་བླ་མ་འདི་བསྟེན་འགྱོ་བའི་སྒང་ལས་བླམ་འདི་གིས་དང་པ་ར་ཏེ་དེ་ལས་རང་ལུ་གདམས་ངག་འདི་ཚུ་གནང་དོ་བཟུམ་ཅིག་སྦེ་ཏེ་འབད་འབད་ར་ཤེས་ནི་འདི་དེ་ལས་ཏེ་བླ་མའི་གི་ཁྱད་པར་ཕྱེ། ཆོས་ཀྱི་ཁྱད་པར་ཕྱེ། སློབ་མའི་གི་ཁྱད་པར་ཕྱེ། ཆོས་ལུགས་ཀྱི་ཁྱད་པར་ཕྱེ། ཏེ་རང་གི་རྒྱུད་ལུ་ཧེ་མ་དད་པ་ཅིག་ཨ་ཙི་ཙི་ཡོད། ག་ར་ལུ་དག་སྣང་ཅིག་ཡོད་མི་འདི་འདྲ་གི་ར་ད་ག་ར་ལུ་དག་སྣང་མེདཔ་འགྱོ། ངེའི་ཆོས་ལུགས་འདི་ཨིན་ཟེར། ཁོ་འདི་ཨིན་མས་ཟེར། ངེའི་བླམ་འདི་ཨིན་ཟེར། ཁོ་བླམ་བ་ངེའི་བླམ་ཡོན་ཏན་མཁས་ཟེར། ཁོ་བླམ་བ་ངེའི་བླམ་དེ་བླམ་རིགས་རྒྱུད་གདུང་རྒྱུད་བཟང་ཟེར། ཁོ་བླམ་བ་ངེའི་བླམ་དེ་ཏེ་དེ་ལས་སྐུ་བསོད་ནམས་སྦེ་ཡོད་ཟེར། ཨ་ནི་བཟུམ་སྦེ་དེ་ལས་ང་བཅས་ར་སློབ་མའི་གི་རྒྱུད་ལུ་ཏེ་དེ་ལས་ཁོ་རའི་འདམ་ལས་ཐར་ཡི་གི་གདམས་ངག་ཁྱད་པར་ཅན་འདི་ཐོབ་པའི་གི་ཡོན་ཏན་ག་ནི་སྐྱེ་ནི་མེད་པར་ཞིན་ན་ཧེ་མ་མེད་པའི་གི་ཆགས་སྡང་གསརཔ་ལེ་ཤ་སྐྱེས། ཆོས་ལུགས་ཀྱི་བར་ན་ལུ་ཁྱད་པར་ཕྱེ། ད་དེ་ལས་ཆོས་སྒྲུབ་མི་གི་བར་ན་ལུ་ཁྱད་པར་ཕྱེ། བླ་མའི་གི་བར་ན་ལུ་ཁྱད་པར་ཕྱེ། ཨ་ནི་བཟུམ་སྦེ་འབད་མི་གི་བླམ་ཅིག་དང་ཕྱད་ད་པ་ཅིན་ཏེ་ང་བཅས་འཁོར་བ་མཐའ་མེད་དུ་འཁྱམས་ཐལ་རི་བ་རི་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དེ་ལས་ང་བཅས་ར་ང་བཅས་འཁོར་བའི་སྡུག་བསྔལ་ལས་ཐར་དགོ་པ་ཅིན་འཁོར་བའི་སྡུག་བསྔལ་གྱི་རྒྱུ་འདི་ལས་དང་ཉོན་མོངས་པ་འདི་ཨིན་མས། ལས་དང་ཉོན་མོངས་པ་འདི་སྤང་དགོ་པ་ཅིན་ཏེ་ང་བཅས་ར་ཆ་ཁྱབ་ལུ་གདམས་ངག་ཁྱད་པར་ཅན་འདི་དགོ་པས། དམ་པའི་ཆོས་ཁྱད་པར་ཅན་འདི་དགོ་པས། ཏེ་དམ་པའི་ཆོས་འདི་ལུ་ང་བཅས་ར་གིས་དེ་ལས་ཕར་སྐྱོན་སྦེ་མཐོང་། ཆོས་ལུགས་གཅིག་གཅིག་ལུ་ སྐྱོན་བརྗོད་འབད་ཁྱད་གསོད་འབད། ཏེ་དེ་ལས་ཆོས་འདི་བཟང་ཟེར་འདི་ངན་ཟེར་དེ་གི་དོན་དག་རང་གིས་མ་ཤེས་བཞིན་དུ་ཨ་ནི་བླམ་འདི་གིས་ཏེ་དེ་ལས་བཀའ་སློབ་ཆགས་སྡང་འདི་གི་རྗེས་སུ་འབྲང་མི་ཤོང་། ད་ཨ་ནི་བཟུམ་སྦེ་འབད་ཡར་སོང་པ་ཅིན་ང་བཅས་སྡིག་སྒྲིབ་འདི་ཕར་འཁྱུ་ནི་གི་གཉེན་པོ་འདི་ར་དམ་པའི་ཆོས་འདི་ཨིན་མས། དཔེ་ཅིག་བཞག་པ་ཅིན་གོ་ལ་ཁ་ལུ་དེ་ལས་ང་བཅས་ར་མི་གཙང་བ་བཙོག་པ་ཡོད་པ་ཅིན་ཨིན་ཅི་མིན་ཅི་ར་ཆུ་དང་འདག་རྫས་གླང་ལེབ་ལ་སོགས་པ་གིས་སྦེ་འཁྱུ་དགོཔ་ཨིན་མས། ཏེ་ཆུ་དང་འདག་རྫས་གླང་ལེབ་ལ་སོགས་པ་འདི་ཕར་བཀོ་བཞག་སྦེ་ཏེ་མི་གཙང་བ་འདི་ཁོ་ར་རྐྱངམ་ཅིག་ང་བཅས་ར་གིས་ག་དེ་སྦེ་ར་ཏེ་གོ་ལ་ད་བྱུ་རུ་སི་སི་ཡོད་མི་འདི་ག་དེ་སྦེ་ར་རྫོགས་སྡོད་ས་ཅི་རུང་ཏེ་དག་མི་བཏུབ་དོ་བཟུམ་སྦེ་ཏེ་ང་བཅས་རའི་གི་རྒྱུད་ལུ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ནི་གི་བར་ཆད་ངོ་མ་འདི་ར་ང་བཅས་རའི་གི་སེམས་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེའི་རྩ་བ་ང་དང་བདག་ཏུ་འཛིན་པ་འདི་ཨིན་མས། ཨ་ནི་དེ་ལས་དམ་པའི་ཆོས་འདི་གིས་མ་གཏོགས་རྩ་ལས་ར་ཕར་འཁྱུ་མི་ཚུགས་པས། སངས་རྒྱས་ཀྱིས་དེ་ལས་ཁོ་རའི་ཕྱག་གིས་དེ་ཕར་བསལ་མི་ཚུགས། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ཞིང་ཟེར་གསུངས་འདུག་པ་སྨོ་སངས་རྒྱས་ཀྱིས། ད་ཨ་ནི་འབདཝ་ད་ག་དེ་སྦེ་མཛདཔ་ཟེར་བ་ཅིན་དེ་ལས་ཏེ་ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ཐུབ་རྣམས་ཞི་བ་སྟོན་པས་གྲོལ་བར་མཛད། ཟེར་ཨ་ནི་ཞི་བ་དམ་པའི་ཆོས་འདི་སྟོན་ཞིནམ་ལས་ཏེ་དེ་ལས་གདུལ་བྱ་སློབ་མ་ཚུ་གིས་ཨ་ནི་ཉན་ཉམས་སུ་ལེན་འབད་ཞིནམ་ལས་གྲོལ་དགོ་པས་པ། ད་ཨ་ནི་ང་བཅས་བླ་མ་ངན་པ་ཅིག་དང་ཕྱད་དེ་གིས་སྦེ་བླ་མ་ད་ལོག་པའི་དགེ་བའི་བཤེས་གཉེན་ཅིག་དང་ཕྱད་དེ་གིས་སྦེ་དེ་གི་བསླབ་བྱ་ངན་པ་འདི་ལུ་བརྟེན་ང་བཅས་ར་གི་བླ་མའི་གི་བར་ན་ཀོ་ལུ་ཡང་ཁྱད་པར་བཟུང་། ཆོས་ལུགས་ཀྱི་བར་ན་ཀོ་ལུ་ཡང་ཁྱད་པར་བཟུང་། ད་དེ་ལས་ང་བཅས་ར་མཆེད་གྲོགས་ཀྱི་བར་ན་ཀོ་ལུ་ཡང་དེ་ལས་ཟུར་ཟ་ཕྲག་དོག་གི་དེ་ལས་ལཱ་ངན་པ་ལེ་ཤ་འབད་དེ་གིས་སྦེ་འགྱོ་ཡི་ག་ལས་ཏེ་ང་བཅས་ཀྱིས་ཆོས་འདི་སྤངམ་མས་པ། དེ་ལས་ད་ཨ་ནི་ཆོས་འདི་ཕར་སྤང་ད་པ་ཅིན་ང་བཅས་ཀྱི་སེམས་ལུ་ཡོད་པའི་གི་ལས་དང་ཉོན་མོངས་པ་འདི་སྤང་ཐབས་རྩ་ལས་མེད་པས། ཨ་ནི་གིས་ཕར་དག་དགོ་པས། ད་ཅི་དཔེ་ཞུ་དོ་བཟུམ་སྦེ་གོ་ལ་ཁ་གི་བཙོག་པ་འདི་ཏེ་ཨིན་ཅི་མིན་ཅི་ར་ཆུ་དང་འདག་རྫས་ཚུ་གིས་འཁྱུ་དགོ། ད་ཨ་ནི་འབདཝ་ད་ང་བཅས་ཀྱིས་གཉེན་པོ་དམ་པའི་ཆོས་འདི་སྤང་ཚར་བ་ཅིན་འཁོར་བ་ལས་ཐར་བའི་ཐབས་རྩ་ལས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གིས་ད་ཨ་ནི་བླ་མ་མཚན་ཉིད་དང་ལྡན་པ་འདི་གནམ་མེད་ས་མེད་ཀྱི་གལ་ཆེ་ཏོག་ཏོ་གནམ་མེད་ས་མེད་ཨིན། ང་བཅས་ག་ཅི་སྨོ་ཟེར་བ་ཅིན་སྐྱེ་བ་དང་ཚེ་རབས་ཐམས་ཅད་ཀྱི་དེ་ལས་ང་བཅས་ར་གི་ལམ་སྟོན་ངོ་མ། ཏེ་ང་བཅས་ར་ཆ་ཁྱབ་དེ་ལས་ད་ལྟོ་གི་མི་ལུས་འདི་ཡར་འགྲོ་མར་འགྲོ་གི་ས་མཚམས་ཟེར་ཡོད་པས། ཡར་འགྱོ་རུང་རང་གི་དེ་ལས་རང་དབང་ཡོད། མར་འགྱོ་རུང་རང་གི་རང་དབང་། དེ་འབདཝ་ད་ང་བཅས་ཀྱིས་འགྱོ་མ་ཤེས་པར་ཡོད་པས། ག་ཅི་སྨོ་ཟེར་བ་ཅིན་ཧ་མ་གོ་ནི་གི་དེ་ལས་ཨ་ནི་ཡར་ད་འགྱོ་ཤེསཔ་བཟོ་ནི་འདི་ཆ་མཉམ་བླ་མ་འདི་ལུ་བརྟེན་ཏེ་གིས་སྦེ་འགྱོ་དགོ་པས། ང་བཅས་ར་ཆ་ཁྱབ་ཀྱིས་ཏེ། ད་ཨ་ནི་འབདཝ་ད་ཡར་ད་འགྱོ་ནི་གི་ལམ་སྟོན་མི་སྦེ་རེ་བ་བཅའ་མི་འདི་གིས་མར་ད་འགྱོ་ནི་གི་ལམ་འདི་གདུལ་བྱ་སློབ་མ་འདི་ལུ་སྟོན། སློབ་མ་འདི་སོ་སོ་གི་བར་ན་ཀོ་ལུ་དེ་ལས་ཆོས་ལུགས་ཀྱི་ཁྱད་པར་འཛིན་ཏེ་གིས་སྦེ་ཨ་ཡ་ང་རྙིང་མ་ཨིན་ཟེར། ང་བཀའ་བརྒྱུད་ཨིན་ཟེར། ང་ས་སྐྱ་ཨིན། ང་དགེ་ལུགས་ཨིན། ཁོ་ཨ་ནི་ཨིན་མས་ཟེར། ཁོ་དང་ང་བཅས་ཆོས་ལུགས་འདི་མི་འདྲ་ཟེར། བླམ་མི་འདྲ་ཟེར། ཨ་ནི་བཟུམ་ཅིག་ནང་བསྐྱལ་ད་པ་ཅིན་ཏེ་ཉེན་ཁ་སྦོམ་ཅིག་ནང་ལྷོད་ར་ལྷོད་སོ་ཡི། ཨ་ནི་ང་བཅས་ར་ཚུ་གིས་ཤེས་ར་ཤེས་དགོ། ཏེ་ང་ར་ལུ་ཆགས་སྡང་ཕྱོགས་རིས་མེད། ཏེ་ཆོས་ལུགས་ཀྱི་བར་ན་ཀོ་གི་ཆགས་སྡང་ཕྱོགས་རིས་འདི་ཉེན་ཁ་ག་དེམ་ཅིག་ཡོདཔ་ང་ར་གིས་ཤེས་ནི་འདི་གིས་ང་ར་ལུ་ད་སྡོད་སའི་གི་ས་གོ་དང་བསྟུན་མི་གི་ལཱ་འབད་ཐངས་ཅིག་ཏེ་རང་རང་སོ་སོ་གི་ས་གོ་དང་བསྟུན་འབད་དགོཔ་མ་གཏོགས་དོན་ངོ་མ་ལས་ཆོས་ཐམས་ཅད་སེམས་ཅན་གྱི་རྒྱུད་ཀྱི་ལས་དང་ཉོན་མོངས་པ་སྤོང་ནི་གི་ཐབས་ཨིན་པ་འདི་ང་ར་གིས་ཤེས་པ་ལུ་བརྟེན་ཏེ་གིས་སྦེ་ཆགས་སྡང་ཕྱོགས་རིས་མེད་པར་ཀུན་ལུ་དག་སྣང་སྦྱང་སྡོད་པས། ད་ཨ་ནི་འབདཝ་ད་ཁྱེད་ར་ཆ་ཁྱབ་སྦེ་དང་པ་ར་ཨ་ནི་ཧ་གོ་དགོ། ད་ཨ་ནི་འབདཝ་ད་བླ་མ་མཚན་ཉིད་དང་ལྡན་པ་ཟེར་མི་འདི་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་རྟོགས་པས་བདག་རྒྱུད་གྲོལ་བ། ཐུགས་རྗེས་གཞན་རྒྱུད་གྲོལ་བ། རྟེན་འབྲེལ་ཐབས་ལ་མཁས་པ། འབྲེལ་ཚད་དོན་དང་ལྡན་པ་ཟེར་དེ་ལས་གསུངས་དོ་བཟུམ། ད་ཨ་ནི་ལུ་བརྟེན་པ་ཅིན་ག་ཅི་ཐོབ་ག་ཟེར་བ་ཅིན་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཐོབ་ཟེར་གསུངས་འདུག་སྨོ། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་བླ་མ་འདི་ལུ་ཡོན་ཏན་ཨ་ནེམ་ཅིག་ཡོད་དགོ། དེ་ཚུ་ཚུ་ར་མེད་རུང་ད་དེ་གི་ཆ་མཚུངས་པ་རེ་ཡོད་དགོ། དེ་ཅིག་མེད་རུང་ད་རུང་དེ་གི་གོ་ཐོབ་ཅིག་ཡོད་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན། ད་ཨ་ནི་འབད་ནི་འདི་གིས་དང་པ་བླ་མ་མཚན་ཉིད་དང་ལྡན་པ་འདི་བསྟེན། དེ་གི་རྗེས་སུ་ལུ་བླ་མ་བསྟེན། བླ་མ་བསྟེན་ཐངས་འདི་ཏེ་ང་བཅས་ར་ཆ་ཁྱབ་ཀྱིས་མཉེས་པ་གསུམ་གྱི་སྒོ་ལས་བསྟེན་དགོ། མཉེས་པ་ཟེར་མི་བླམ་ཐུགས་མཉེས་ནི་ཁག་གསུམ་དེ་ལས། བླམ་ཐུགས་མཉེས་ནི་སྦོམ་ཤོས་དྲག་ཤོས་འདི་ར་ག་ཅི་སྨོ་ཟེར་བ་ཅིན་ཨ་ནི་ཆོས་ཉམས་སུ་ལེན་ནི་འདི་ཨིན། ང་བཅས་ར་ཆ་ཁྱབ་ཀྱིས་དཔེ་ཆ་གི་དོན་དག་སེམས་ཁ་ལུ་བསྐྱེད། ད་ཏེ་ང་བཅས་ར་གིས་དེ་ལས་སེམས་རྒྱུད་དང་འདྲེས་པའི་གི་ཐོག་ལས་ལཱ་འབད་དེ་གིས་སྦེ་ཆོས་ནང་ལས་ཐོན་མི་གི་དོན་དག་འདི་དང་མ་འགལ་བར་ལག་ལེན་འཐབ་འགྱོ་མི་འདི་སྒོམ་པ་ཟེར་སླབ་པས། སྒྲུབ་པ་ཉམས་ལེན་ཟེར་སླབ་པས། སྒྲུབ་ཟེར་མི་འདི་ར་ཆོས་ནང་ལས་ཐོན་མི་གི་དོན་དག་འདི་གི་ཐོག་ལུ་སེམས་འདི་ཨ་ནི་ནང་བཞག་ཞིནམ་ད་ཨ་ནི་དང་སླ་བསྲེ་སྟེ་གིས་སྦེ་ད་ཨ་ནི་གི་ཐོག་ལས་དེ་ལས་ད་རང་གཞན་ཐམས་ཅད་ལུ་ཕན་པའི་གི་ཕྱག་ལཱ་ཁོ་ན་གནང་འགྱོ་མི་འདི་སྒྲུབ་པ་ཉམས་ལེན་ཟེར་སླབ་པས། ད་ཨ་ནི་བླམ་རབ་ཅིག་ཨིན་པ་ཅིན་བླ་མ་མཚན་ཉིད་དང་ལྡན་པ་ཅིག་ཨིན་པ་ཅིན་ཨ་ནི་གིས་ཐུགས་མཉེས་ར་མཉེས་ཚུགས་ཟེར་ཞུ་ནི། ད་ཨ་ནི་འབདཝ་ད་རབ་སྒྲུབ་པའི་ཞབས་ཏོག་ཟེར་མཉེས་པ་གསུམ་གྱི་ནང་ཁོངས་ནང་ལས་དེ་ལས་ཏེ་གལ་ཆེ་ཤོས་དེ་ར་ཨ་ནི་ཨིན། ད་དེ་ལས་གཉིས་པ་འདི་ག་ཅི་སྨོ་ཟེར་བ་ཅིན་འབྲིང་ལུས་ངག་གི་ཞབས་ཏོག་ཟེར་སླབ་པས། ད་འབྲིང་ ལུས་ངག་གི་ཞབས་ཏོག་ཟེར་ཡི་ག་ལས་ང་བཅས་ར་ཆོས་སྒྲུབ་མི་ཚུ་གིས་དེ་ལས་ད་སྤྱིར་གྱི་བླ་མ་དེ་ལུ་ཕྱག་ཕྱི་ཞབས་ཏོག་ལེགས་ཤོམ་སྦེ་ཞུ་དགོཔ་ལུས་ངག་གི་སྒོ་ལས་དེ་ལས། ཏེ་བླ་མ་ལུ་ཕྱག་ཕྱི་ཞབས་ཏོག་ཞུ་དགོཔ་ཟེརཝ་ད་བླ་མ་དེ་འཇིག་རྟེན་པ་བཟུམ། ད་དེ་ལས་ང་བཅས་ར་ཚོང་པ་བཟུམ། ད་ཨ་ནི་མི་གི་ཕྱག་ལཱ་གནང་ནི་གི་ལོ་རྒྱུས་མེན། མ་གཞི་ན་ཨ་ནི་ཕྱག་ལཱ་གནངམ་ད་ལུ་ང་བཅས་ཀྱིས་ཆ་རོགས་འབད་དགོཔ་བཟུམ་གྱི་ལོ་རྒྱུས་སྦེ་ཚོརཝ་མས། ག་ཅི་སྨོ་ཟེར་བ་ཅིན་བླ་མ་དེ་གིས་མཛད་ཚད་ཅིག་འདི་བསྟན་པ་དང་སེམས་ཅན་གྱི་དོན་འདི་ར་མཛད་འོང་། བླ་མ་མཚན་ཉིད་དང་ལྡན་པ་ཅིག་ཨིན་པ་ཅིན། བླ་མ་མཚན་ཉིད་དང་ལྡན་པ་དེ་གིས་བསྟན་པ་དང་སེམས་ཅན་གྱི་དོན་འདི་མཛད་པའི་གི་གནས་སྐབས་ནང་ཁོ་ར་རྐྱངམ་གཅིག་གིས་མཛད་དེ་གི་སྦེ་མཐའ་སྐྱེལ་མི་ཚུགས། ཨ་ནི་ང་བཅས་ར་དེ་ལས་གདུལ་བྱ་སློབ་མ་ཚུ་གིས་ཨ་ནི་ནང་ལུ་ཕྱག་ཕྱི་ཞབས་ཏོག་ཞུ་དགོ། དེ་ལས་ང་བཅས་ར་ཆ་ཁྱབ་ཀྱིས་དེ་ལས་ལུས་ངག་གི་སྒོ་ལས་དེ་ལས་ང་བཅས་ར་འབུངས་བཏོན། ད་དེ་ལས་ངག་གི་སྒོ་ལས་འབད་ས་ཅི་རུང་དེ་ལས་ད་ཕར་ང་བཅས་ར་འབྲེལ་བ་ལེགས་ཤོམ་སྦེ་བཞག་ནི་གི་བློ་འདི་ཚུ་སླབ། ད་ཨ་ནི་བླ་མ་དེ་གིས་ཆ་རོགས་ག་དེ་དྲག་དྲག་འབད་ཞིན་ན་བསྟན་པ་དང་སེམས་ཅན་ལུ་ཕན་པའི་གི་ལཱ་ཨིན། དེ་འབདཝ་ད་བླ་མ་ཁོ་རའི་གི་རང་འདོད་ཀྱི་དབང་དུ་སོང་མི་གི་ལོ་རྒྱུས་མེན་སྨ་རེ། ད་བླ་མ་མཚན་ཉིད་དང་ལྡན། བླ་མ་མཚན་ཉིད་དང་མ་ལྡན་མི་དེ་ཏེ་དེ་རང་འདོད་འོང་། བླ་མ་མཚན་ཉིད་དང་ལྡན་པ་དེ་ལུ་རང་འདོད་མི་འོང་། ད་ཨ་ནི་འབདཝ་ད་བླ་མ་མཚན་ཉིད་དང་ལྡན་པ་དེ་གིས་ཕྱག་ལཱ་གནང་ཚད་ཅིག་འདི་བསྟན་པ་དང་སེམས་ཅན་ལུ་ཕན་པའི་གི་ཕྱག་ལཱ་གནང་འོང་། ད་ཨ་ནི་ནང་ལུ་ང་བཅས་ར་གིས་འབུངས་ཀྱི་སྒོ་ལས་ཕྱག་ཕྱི་ཞབས་ཏོག་ག་དེ་དྲག་དྲག་ཞུ། དེ་བཟུམ་སྦེ་ང་བཅས་ར་གིས་སྒྲུབ་པ་ཉམས་ལེན་ཚུ་འབད་བའི་སྐབས་ནང་ཡང་ང་བཅས་ར་ཏེ་ལུས་ངག་གི་སྒོ་ལས་དཀའཝ་སྤྱད་དགོཔ་འདི་ཚུ་ག་དེ་དྲག་དྲག་དེ་ལས་རང་གིས་མནོ་བསམ་ལེགས་ཤོམ་སྦེ་བཏང་སྟེ་གི་སྦེ་ཆོས་ཕྱིར་དཀའ་བ་སྤྱད་པ་ལ་བསོད་ནམས་དཔག་ཏུ་མེད་པ་ཡོད། དེ་ལ་རྒྱུ་གཅིག་བསྐྱུར་བ་ལ་བཀའ་དྲིན་དཔག་ཏུ་མེད་པ་ཡོད་ཟེར་གསུངས་དོ་བཟུམ་སྦེ་ད་ཨ་ནི་གི་ཐོག་ལས་ཉམས་སུ་ལེན་ཏེ་གི་སྦེ་འགྱོ་མི་འདི་ཏེ་དེ་ལས་ང་བཅས་ར་འབྲིང་ལུས་ངག་གི་ཞབས་ཏོག་ཟེར་མི་འདི་ཨ་ནི་ཨིན་ལགས། ད་དེ་བཟུམ་སྦེ་ཐ་མ་འདི་ག་ཅི་སྨོ་ཟེར་བ་ཅིན་ཟང་ཟིང་གི་ཞབས་ཏོག་ཟེར། ཟང་ཟིང་ཟེར་མི་འདི་རྒྱུ་ནོར་ཕུལ་མི་འདི་ཨིན། ཏེ་རྒྱུ་ནོར་ཕུལཝ་ད་ལུ་ཡང་དེ་ལས་ད་ཅི་གོང་དུ་ཞུ་དོ་བཟུམ་སྦེ་ར་དེ་ལས་བླ་མ་མཚན་ཉིད་དང་ལྡན་པ་ཅིག་གིས་གདུལ་བྱ་སློབ་མ་ལས་དེ་ལས་སློབ་མ་མི་ཚེ་གཅིག་དང་ག་ལས་ར་འབད་ས་ཅི་རུང་རང་དོན་སྒྲུབ་ནི་གི་ཆེད་དུ་རྒྱུ་ལེན་ར་མི་ལེན། ཁོ་ལུ་རང་དོན་ར་མི་འོང་། གཞན་ཕན་གྱི་ཅ་ལ་ཙང་ཙང་། ད་བླ་མ་མཚན་ཉིད་དང་ལྡན་པ་འདི་གིས་བསྟན་པ་དང་སེམས་ཅན་ལུ་ཕན་པའི་གི་ཕྱག་ལཱ་འདི་ཚུ་གནང་འོང་མི་གི་སྐབས་ནང་ལུ་རང་གི་སྒོ་ལས་ད་ཡ་ང་གིས་ག་ནི་འབད་མི་ཚུགས་པས། ང་གིས་རྒྱུ་ཆུང་ཀུ་ཅིག་ཕུལ་རུང་ངེའི་བླ་མ་འདི་གིས་དགེ་བ་སྦོམ་ནང་ལུ་ཕར་ད་དེ་ལས་འགྱུར་བ་འབད་དེ་གི་སྦེ་གནང་འོང་། ད་ཨ་ནི་གིས་དེ་ལས་ང་ར་ཚོགས་སྦོམ་བསགས་ནི་ཨིན་མས། བསྟན་པ་དང་སེམས་ཅན་ལུ་ཞབས་ཏོག་སྦོམ་ཞུ་ཚུགས་ནི་ཨིན་མས་ཟེར་ཞུ་འོང་། ཏེ་རང་གི་རྒྱུ་དངོས་པོ་འདི་ཚུ་ག་དེ་དྲག་དྲག་དེ་ལས་བླ་མ་འདི་གིས་བསྟན་པ་དང་སེམས་ཅན་གྱི་ཕྱག་ལཱ་གནང་མི་གི་གནས་སྐབས་ནང་ལུ་ཨ་ནི་ཡར་ཕུལ་མི་འདི་ཏེ་དེ་ལས་ཐ་མ་ཟང་ཟིང་གི་ཞབས་ཏོག་ཟེར་སླབ་ཨིན། ད་དེ་འབདཝ་ད་བླ་མ་ལུ་དགོ་ནི་ཙང་ཙ་སྦེ་སླབ་དོ་བཟུམ་གོ་མ་ཤེས། བླ་མ་མཚན་ཉིད་དང་ལྡན་པ་ཅིག་ཨིན་པ་ཅིན་རང་དོན་རྩ་ལས་མི་འོང་། རང་དོན་ཡོད་དོ་བཟུམ་སྦེ་མཐོང་ས་ཅི་རུང་དོན་ལུ་མི་འོང་། དོན་ངོ་མ་ལུ་བླ་མ་མཚན་ཉིད་དང་ལྡན་པ་འདི་གིས་རྒྱུ་དགོ་མི་འདི་བསྟན་པ་དང་སེམས་ཅན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན། ད་ག་ཅི་སྨོ་ཟེར་བ་ཅིན་བསྟན་པ་ཟེར་མི་འདི་རྙེད་པ་དང་བཀུར་སྟི་གི་སྒོ་ལས་རྒྱས་ཟེར་གསུངས་འདུག། བསྟན་པ་རྙེད་དང་བཀུར་སྟི་དང་བཅས་ཏེ་ཡུན་རིང་གནས་གྱུར་ཅིག་ཟེར། སངས་རྒྱས་ཀྱི་བསྟན་པ་འདི་མི་ཉམས་དར་ཞིང་རྒྱས་པ་ལུ་དགེ་འདུན་གྱི་སྡེ་དགོ་པས་སྨོ། དགེ་འདུན་གྱི་སྡེ་འདི་ནང་ལུ་དེ་ལས་ང་བཅས་ར་ད་ཡོན་ཏན་དགོ་པས། ད་ཨ་ནི་འབད་ནི་འདི་གིས་ལུང་སྡེ་སྣོད་གསུམ་གྱི་བཤད་པ་རྟོགས་པ་བསླབ་པ་གསུམ་གྱི་ཉམས་ལེན། དེ་བཟུམ་སྦེ་གཙུག་ལག་ཁང་རྟེན་དང་བརྟེན་པ་བཅས་པ་དགོ་པས། ད་ཨ་ནི་ཚུ་ཆ་མཉམ་བསྟན་པ་རྒྱས་ནི་གི་ཆེད་དུ་མ་གཏོགས་ཅིག་ཏེ་བླ་མ་ཁོ་རའི་གི་ཆེད་དུ་མེན་མས་པ། ཨ་ནི་བཟུམ་མའི་གི་གནས་སྐབས་ནང་ལུ་ང་བཅས་ར་ཆ་ཁྱབ་ཀྱིས་རྒྱུ་ཕུལ་ཆ་རོགས་འབད་མི་འདི་ཏེ་དེ་ལས་ཐ་མ་ཟང་ཟིང་གི་ཞབས་ཏོག་ཟེར་སླབ་ཨིན། ད་ཨ་ནི་བླ་མ་བསྟེན་ཚུལ་འདི་ལུ་ང་བཅས་ར་ཆ་ཁྱབ་ཀྱིས་རབ་འདི་ར་སྒྲུབ་པའི་ཞབས་ཏོག་འདི་ཨིན་སྨ་རེ། ད་ང་བཅས་ར་གིས་རྒྱུ་ནོར་ཕུལ་མི་འདི་ལེགས་ཤོམ་སྦེ་བརྩི། ཏེ་གཞན་འདི་ཚུ་དེ་ལས་ཕར་ཆུང་ཀུ་སྦེ་བརྩི་ནི་རྩ་ལས་མེད། རབ་དྲག་ཤོས་འདི་ར་ཆོས་ཉམས་སུ་ལེན། སྒྲུབ་པ་ཉམས་ལེན་འབད། ད་ཆོས་ཀྱི་དོན་དག་འདི་རང་གི་སེམས་དང་སླ་བསྲེ་སྟེ་གི་སྦེ་ཉམས་སུ་ལེན་ཏེ་གི་སྦེ་རང་གཞན་ཐམས་ཅད་ལུ་ཕན་པའི་གི་དོན་འདི་ང་བཅས་ར་གིས་མགྱོགས་དྲགས་སྦེ་སྒྲུབ་སྟེ་གི་སྦེ་སངས་རྒྱས་ཚུགས་པ་ཅིན་སེམས་ཅན་ལུ་ཕན་སྦོམ་ཐོགས་པ་སྨོ་གོ་ཤིག། ཨ་ནི་སྒྲུབ་པ་ཉམས་ལེན་འབད་མི་སྒྲུབ་པ་ཉམས་ལེན་རྩ་འགེངས་འབད་མི་སངས་རྒྱས་དོན་རྒྱས་ནི་གི་དེ་ལས་ལཱ་འབདཝ་འབད་དོ་བ། དེ་ལས་ད་ཨ་ནི་འབདཝ་ད་བླ་མ་འདི་རབ་སྒྲུབ་པའི་ཞབས་ཏོག་འདི་གིས་ཐུགས་མཉེས་མི་འདི་བླ་མ་མཚན་ཉིད་དང་ལྡན་མི་ཨིན་མི་གི་རྟགས་མཚན་ཨིན། ཏེ་དེ་ལས་འབྲིང་ལུས་ངག་གི་ཞབས་ཏོག་སྨོ། ཐ་མ་ཟང་ཟིང་གི་ཞབས་ཏོག། ད་ཨ་ནི་འབདཝ་ད་ང་བཅས་ར་བླ་མ་འདི་མཚན་ཉིད་དང་ལྡན་ག་མེད་འདི་ཨ་ནི་གིས་ཀྲིག་ཀྲི་ཧ་གོ། ཏེ་བླ་མ་འདི་གིས་གདུལ་བྱ་སློབ་མ་འདི་ལས་རྒྱུ་གི་རེ་བ་རྩ་ལས་ར་མེད་པར་ཞིནམ་ལས་གདུལ་བྱ་སློབ་མ་འདི་གིས་དེ་ལས་སྒྲུབ་པ་ཉམས་ལེན་འདི་འབད་ནི་འདི་ལུ་ར་ཐུགས་རྗེ་གནང་། དཔེ་ཆ་ལེགས་ཤོམ་བལྟ། དཔེ་ཆ་གི་དོན་དག་དང་མ་འགལཝ་སྦེ་བསླབ་པ་འདི་ཚུ་ལེགས་ཤོམ་སྦེ་སྲུང་། ད་ཨ་ནི་བཟུམ་སྦེ་འབད་ནི་ལུ་ཐུགས་མཉེས་པ་ཅིན་ད་བླ་མ་འདི་དེ་ལས་ཁོ་མཚན་ཉིད་ཧ་ལམ་ཅིག་ཚང་མི་གི་ལོ་རྒྱུས་ཨིན། ད་ཨ་ནི་འབདཝ་ད་བླ་མ་མཚན་ཉིད་དང་ལྡན་པ་འདི་ང་བཅས་ར་གིས་ད་ཨ་ནི་མཉེས་པ་གསུམ་གྱི་སྒོ་ལས་སྟོན་དགོ་ཟེར་སླབ་ཨིན། རབ་སྒྲུབ་པའི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག། ད་ཨ་ནི་སྦེ་སྟོན་ཞིནམ་ད་ཏེ་ག་ཅི་འབད་དགོཔ་སྨོ་ཟེར་བ་ཅིན་ད་བླ་མ་བསྟེན་དགོ་པའི་གི་དོན་དག་འདི་ར་དེ་ལས་ང་བཅས་ལཱ་ཁག་ཆེ་ཏོག་ཏོ་ཅིག་ཡོདཔ་སྨོ། ད་ ཏེ་ལཱ་ཁག་ཆེ་ཏོག་ཏོ་ག་ཅི་སྨོ་ཟེར་བ་ཅིན་ཨ་ནི་སངས་རྒྱས་ཀྱི་བསྟན་པ། སངས་རྒྱས་ཀྱི་བསྟན་པ་འདི་ལུ་དེ་ལས་ང་བཅས་ར་ལུང་སྡེ་སྣོད་གསུམ་རྟོགས་པ་བསླབ་པ་གསུམ་འདི་ལུ་ཏེ་སངས་རྒྱས་ཀྱི་བསྟན་པ་ཟེར་སླབ་ཨིན། ད་ཨ་ནི་ད་སངས་རྒྱས་ཀྱི་བསྟན་པའི་གི་གཞི་མ་ང་བཅས་ཀྱི་སྡོམ་པ་གསུམ་འདི་ང་བཅས་ར་གིས་ཚུར་ཞུ་དགོ་པས། ཏེ་སྡོམ་པ་གསུམ་ཟེར་བ་ཅིན་དེ་ལས་ཕྱི་སོ་སོར་ཐར་པའི་སྡོམ་པ། ནང་བྱང་ཆུབ་སེམས་དཔའི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་ཟེར་ཨ་ནི་སྡོམ་པ་གསུམ་ཡོད་པས། ད་ཨ་ནི་བླ་མ་འདི་གི་ཞབས་ས་ལས་ང་བཅས་ར་ཆ་ཁྱབ་ཀྱིས་ད་ཕྱི་སོ་སོར་ཐར་པའི་གི་སྡོམ་པ་བཟུམ་འབད་བ་ཅིན་སོ་སོར་ཐར་པའི་གི་སྡོམ་པ་རིགས་བདུན་རིགས་བརྒྱད་སྦེ་ཨ་ནི་ཡོད། ད་ཨ་ནི་ཚུ་ཡང་ང་བཅས་ར་གིས་དེ་ལས་མར་ལས་དགེ་བསྙེན་ཕ་མ་ལས་འགོ་བཟུང་སྟེ་གི་སྦེ་ཨ་ནི་གི་སྡོམ་པ་འདི་ཚུ་ཚུར་ཞུ། ཞུ་ཚར་བའི་གི་ཤུལ་མ་ལུ་སྡོམ་པ་འདི་ཚུ་ག་དེ་སྦེ་སྲུང་དགོཔ་ཨིན་ན་འདི་ཚུ་གི་གནད་འགག་འདི་ཚུ་གི་ཡོན་ཏན་འདི་ལེགས་ཤོམ་སྦེ་སྦྱང་ཞིནམ་ལས་སྡོམ་པ་འདི་ཚུལ་བཞིན་དུ་སྲུང་། སྡོམ་པ་འདི་མ་ཉམས་པར་སྲུང་། ད་སྡོམ་པ་སྲུང་ཡི་སྲུང་ཡི་དེ་ལས་ཐོས་བསམ་སྒོམ་པའི་གི་ཡོན་ཏན་འདི་ཚུ་ལུ་སྦྱང་སྟེ་གི་སྦེ་ལམ་སྒྲུབ་སྟེ་གི་སྦེ་འགྱོ་དགོ། ད་དེ་བཟུམ་སྦེ་ར་ནང་བྱང་ཆུབ་སེམས་དཔའི་གི་སྡོམ་པ་འབད་ས་ཅིག་རུང་ཏེ་སྡོམ་པ་ཞུ་ལེགས་ཤོམ་སྦེ་སྲུང་དགོ། ད་གསང་བ་རིག་འཛིན་སྔགས་ཀྱི་སྡོམ་པ་འབད་ས་ཅིག་རུང་ཞུ་ཞིནམ་ལས་ལེགས་ཤོམ་སྦེ་སྲུང་དགོ། ད་དེ་ཚུ་ཞུ་ཐངས་སྲུང་ཐངས་དེ་ཚུ་ཏེ་བསམ་གྱིས་མི་ཁྱབ་པའི་གི་ཏེ་ལོ་རྒྱུས་ལེ་ཤ་ཅིག་ཡོད་པ། ཏེ་དེ་ང་གིས་དེ་ལས་ད་ཤེས་ཚུགས་པར་ལཱ་ཁག་ཡོད། ཨིན་རུང་ད་རུང་ང་གིས་ཤེས་མི་ཤེས་ནང་ཞུ་ནི་ལུ་ཏེ་དུས་ཡུན་གནམ་མེད་ས་མེད་འགོར་ནི་ཨིན་མས། ད་ད་རེས་ཏེ་མདོར་བསྡུས་ཙམ་ཅིག་སྦེ་གཙོ་བོ་འདི་ཁོ་ར་ད་བར་དོ་ཁོ་ར་གི་ད་ཉམས་སུ་ལེན་ཚུལ་གྱི་གདམས་ངག་འདི་གཙོ་བོ་ཞུ་དགོ་པས་པ། ད་ཨ་ནི་ང་བཅས་ར་ཆ་ཁྱབ་ཀྱི་དོན་ངོ་མ་ལུ་ང་བཅས་ར་ད་ང་བཅས་ཀྱིས་ཨ་ཙི་འབདཝ་ད་ར་སྡོམ་པ་ཞུ་དགོ་ཟེར་སླབ་ནི་ཡོད་སྨོ། ང་སྡོམ་པ་ཅིག་ཞུ་ནི་ཨིན་ཟེར། ང་དགེ་ཚུལ་ཞུ་ནི་ཨིན་ཟེར། ང་བསྙེན་རྫོགས་ཞུ་ནི་ཨིན་ཟེར། ཏེ་ཞུ་ནི་འདི་ཁག་ཆེ། ཞུ་ནི་འདི་བ་སྲུང་ནི་འདི་ཁག་ཆེ། ང་བཅས་ར་ཆ་ཁྱབ་ག་ཅི་ར་འབད་རུང་དེ་སྦེ་ཨིན་སྨོ་གོ་ཤིག། ལཱ་ག་ཅི་ར་འབད་ས་ཅིག་རུང་ཏེ་ང་བཅས་ཀྱིས་དེ་ལས་ལཱ་འབད་ནི་འདི་ཁག་ཆེ། དེ་བ་འདི་གྲུབ་འབྲས་འདི་གལ་ཆེ་མེན་ན། ད་ཨ་ནི་འབད་ནི་འདི་གིས་ད་སྲུང་ནི་འདི་གལ་ཆེ་དྲགས་ཨིན། ཨ་ནི་མ་ཉམས་པར་སྲུང་དགོ། ཏེ་སྡོམ་པ་འདི་ཉམས་སོང་པ་ཅིན་དམ་ཉམས་ཟེར་མི་འདི་ནང་ཚུད་འབད་དོ། ཏེ་ང་བཅས་ར་ཆ་ཁྱབ་ཏེ་དེ་ནང་མ་ཉམས་ཡར་སོང་པ་ཅིན་ཏེ་ཡར་གསོ་བ་ལུ་གནམ་མེད་ས་མེད་ལཱ་ཁག་ཡོད། དེ་ལས་ང་བཅས་ར་གིས་མནོ་དོ་མ་ཉམས་སོང་རུང་ལོ་ཞུ་ཤེས་པ་མནོ། དེ་འབདཝ་ད་དེ་ནང་ལུ་ད་གནད་འགག་ལེ་ཤ་ཅིག་ཤེས་ནི་ཡོད། ལ་ལུ་ཅིག་ཞུ་ཚར་ཞིནམ་ལས་ཉམས་སོང་པ་ཅིན་ང་བཅས་ས་ཡི་རྫམ་ཆ་ཁྱབ་བཟུམ་འབད་ཞིནམ་ལས་ལོ་རྩ་ལས་ར་ཐོན་མ་བཏུབ་འབད་ནི་སྦེ་ཡོད་པས། ད་དེ་ལས་ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་སྡོམ་པ་གསུམ་འདི་རིམ་པ་བཞིན་དུ་ཞུ་སྟེ་གི་སྦེ་རིམ་པ་བཞིན་དུ་ལེགས་ཤོམ་སྦེ་སྲུང་སྟེ་གི་སྦེ་འགྱོ་དགོ་པས། དེ་ལས་ང་བཅས་ར་ད་ཨ་ནི་གི་ཤུལ་མ་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་དེ་ལས་ང་བཅས་ར་གིས་ད་དེ་ལས་མདོ་སྔགས་ཀྱི་གཞུང་ཚུ་ལུ་ཐོས་བསམ་འབད་དགོ་པས། དེ་ལས་ང་བཅས་ཐོས་པ་བསམ་པ་སྒོམ་པ་ཟེར་ཨ་ནི་གི་ཤེས་རབ་གསུམ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་མདོ་སྔགས་ཀྱི་གཞུང་ཟེར་བ་ཅིན་དེ་ལས་ང་བཅས་མདོ་མཚན་ཉིད་ཐེག་པའི་ཆོས་ཟེར་སངས་རྒྱས་ཀྱིས་གསུངས་མི་གི་ཆོས་འདི་ལུ་ད་ཕྱི་ལྟར་དུ་མདོ་མཚན་ཉིད་ཐེག་པའི་གི་ཆོས་ཟེར་རྣམ་གྲངས་རྒྱ་ཆེ་ཏོག་ཏོ་སྦེ་ཀུན་ལུ་གྲགས་པ་ཀུན་ལུ་ཁྱབ་སྤེལ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་སྤེལ་འགྱོ་མི་འདི་ཏེ་མདོ་མཚན་ཉིད་ཐེག་པའི་གི་ཆོས་འདི་ཨིན། ཏེ་དེ་ལས་གསང་སྔགས་ཀྱི་ཆོས་ཟེར་མི་འདི་གདུལ་བྱ་དབང་པོ་རྣོན་པོ་ཚོགས་བསགས་སྒྲིབ་སྦྱང་ཅན་ད་ཨ་ནི་ཚུ་གི་ཆོས་སྐད་སྦེ་གསང་བ་སྦེ་གསུངས་སོཔ་ཨིན། ད་ཨ་ནི་འབད་ནི་འདི་གིས་གསང་སྔགས་རྡོ་རྗེ་ཐེག་པའི་གི་ཆོས་ཟེར་ཨ་ནི་ད་ང་བཅས་ར་གིས་སྦྱང་དགོཔ། ད་ང་བཅས་ར་གིས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ནི་གི་ཆེད་དུ་ལུ་ད་ང་བཅས་ར་གིས་བརྩོན་འགྲུས་བསྐྱེད་དེ་གི་སྦེ་ཉམས་སུ་ལེན་དགོ་པའི་གི་ཆོས་འདི་ག་ཅི་སྨོ་ཟེར་བ་ཅིན་མདོ་མཚན་ཉིད་ཐེག་པའི་ཆོས་དང་གསང་སྔགས་རྡོ་རྗེ་ཐེག་པའི་གི་ཆོས་རྣམ་པ་གཉིས་ཡོད། ད་ཨ་ནི་ཚུ་ལུ་ང་བཅས་ར་གིས་ད་ཐོས་བསམ་འབད་དགོ་པས། ཏེ་ཐོས་བསམ་ཐོས་བསམ་ཟེར་མི་ཐོས་པ་ཟེར་མི་འདི་ཏེ་བླ་མའི་གི་ཞབས་ས་ལས་ང་བཅས་ར་གིས་ཆོས་འདི་རྣམ་ཅོ་ཁར་གོ་སྟེ་གི་སྦེ་ད་ཨ་ནི་གིས་ང་བཅས་དོ་རུང་མ་ཤེསཔ་འདི་ཤེསཔ་བཟོ་མི་འདི་ལུ་ད་ཐོས་པ་ཟེར་སླབ་པས། ད་ཨ་ནི་ལུ་བརྟེན་ཞིནམ་ལས་ང་བཅས་མ་ཤེས་པ་ཤེས་པའི་གི་དེ་ལས་བློ་སྟོབས་ཅིག་མ་འདྲཝ་སྐྱེ་འོང་མི་འདི་ལུ་ཨ་ནི་ལུ་ཐོས་པའི་ཤེས་རབ་ཟེར་སླབ་པས། ཏེ་ད་ཨ་ནི་གོ་ཚར་བའི་ཤུལ་མ་ལུ་ང་བཅས་མནོ་བསམ་བཏང་ཤེས་པས་སྨོ། ད་ཨ་ནི་མི་བཏུབ་པས་ཟེར། ཨ་ནི་བཏུབ་པས་ཟེར། བླ་མ་ཨ་ནི་སྦེ་བསྟེན་དགོ་པས་ཟེར། ད་འདི་ཆོས་ཨ་ནི་སྦེ་ཞུ་དགོ་པས་ཟེར། ཉམས་སུ་ཨ་ནི་སྦེ་ལེན་དགོ་པས་ཟེར། འདི་ཉམས་སུ་ཨ་ནི་སྦེ་ལེན་པ་ཅིན་ང་བཅས་ལུ་ཕན་ཨ་ནི་སྦེ་ཐོགས་ནི་ཨིན་མས་ཟེར། རོགས་ལུ་ཕན་ཨ་ནི་སྦེ་ཐོགས་ནི་ཨིན་མས་ཟེར། ང་བཅས་ར་གིས་ལམ་སྒོམ་ད་འབད་ས་ཅིག་སྒོམ་ཐངས་འདི་ཚུ་ཨ་ནི་སྦེ་སྒོམ་དགོ་པས་ཟེར། ཉམས་སུ་ལེན་ཐངས་འདི་ཚུ་ཨ་ནི་སྦེ་ལེན་དགོ་པས་ཟེར་མི་གི་དབྱེ་བ་འདི་ཚུ་ཏེ་བླ་མའི་གི་ཞབས་ས་ལས་ཐོས་པའི་གི་སྐབས་ལས་ལྷག་སྦེ་རང་གིས་མནོ་བསམ་བཏངམ་ད་ཧ་གོ་འགྱོ་སྟེ་གི་སྦེ་དོན་ངོ་མ་ལུ་རང་གིས་ཧེ་མ་ཐེ་ཚོམ་སྦེ་སྡོད་མི་མ་ཤེས་པར་སྡོད་མི་གི་ཏེ་བློ་ཕར་གནག་དུང་ནང་ཕར་འགྱོ་དོ་བཟུམ་འདི་ཏེ་དེ་ལས་དཔེར་ན་གནག་དུང་ནང་ལུ་དེ་ལས་རབ་རིབ་ཅིག་མཐོང་པ་ཅིན་ཝའི་འདི་ག་ཅི་ཨིན་ན། འདི་མི་ཨིན་ན། ཡང་ན་དེ་ལས་ཕར་གཅན་གཟན་འདྲཝ་ད་དུད་འགྲོ་སེམས་ཅན་གཞན་འདྲཝ་ཨ་ནེམ་ཅིག་ཨིན་ན་ཟེར་ཐེ་ཚོམ་སྐྱེས་སྡོདཔ་ད་ལུ་ཏེ་དེ་ནང་ལུ་སྐྱ་སེང་སེ་སྦེ་འགྱོ་བ་ཅིན་ག་ཨིན་ན་ཏིག་ཏིག་ཤེས་སྨོ། ཨ་ནི་བཟུམ་སྦེ་ང་བཅས་ར་གིས་ཆོས་ཉམས་སུ་ལེན་ནི་འདི་ནང་ལུ་བློ་གིས་དེ་ལས་ཕར་དཔག་མ་ཚུགས་པར་ཨིན་ན་མེན་ན་ཨིན་ན་མེན་ན་མནོ་སྡོད་མི་འདི་ད་ཨ་ནི་བླ་མ་གིས་ཧེ་མ་གསུངས་མི་གི་སྐབས་ལུ་རྣམ་ཅོ་ཁར་ལེགས་ཤོམ་སྦེ་ཉན་ཏེ་གིས་ཅིག་ཤེས། ད་དེ་གི་ཤུལ་མ་ལུ་རང་གིས་བརྟག་ཞིབ་ལེགས་ཤོམ་སྦེ་དཔྱད་བལྟ་བའི་སྒང་ལས་ད་ཨ་ནི་ཏན་ཏན་རང་གི་སེམས་ལུ་ངེས་ཤེས་ཅིག་སྐྱེས་ཐོན་འོང་མས། དེ་ལས་ང་བཅས་ར་ད་ཨ་ནི་ལུ་དེ་ལས་ང་བཅས་ར་བསམ་པའི་ཤེས་རབ་ཟེར། དང་པ་འདི་ཐོས་པའི་ཤེས་རབ་ཟེར། དེ་གི་ཤུལ་མ་འདི་བསམ་པའི་ཤེས་རབ་ཟེར། ང་བཅས་ཆོས་ཀྱི་དོན་དག་འདི་ལེགས་ཤོམ་སྦེ་ཧ་གོ་དགོ་པ་ཅིན་ད་ཨ་ནི་གཞུང་ལུགས་ལུ་སྦྱང་དགོ་མི་དོན་དག་འདི་ར་ཨ་ནི་ཆོས་ལུ་སྦྱང་དགོ་མི་འདི་ར་དང་པ་ར་ཐོས་པའི་ཤེས་རབ་འདི་དགོ། ད་ཨ་ནི་གི་ཤུལ་མ་ལུ་རྣམ་ཅོ་ཁར་གོ་གོ་ཡི་གི་ཤེས་རབ་འདི་ཁ་ལུ་ཧེང་སྐལ་དེ་ལས་དེ་ཡར་གོང་འཕེལ་བཏང་ནི་གི་ཐབས་ལམ་བཟུམ་ཅིག། དཔེ་ཅིག་བཞག་པ་ཅིན་ཏེ་ཐོས་པའི་ཤེས་རབ་འདི་མར་ང་བཅས་ར་ས་ནང་ལུ་སོན་བཏབ་དོ་བཟུམ་ཅིག། ད་དེ་ལས་བསམ་པའི་ཤེས་རབ་འདི་ད་མར་ལས་སོན་སྐྱེས་ཏེ་གི་སྦེ་ཡར་འཇའ་ཏེ་འོང་དོ་བཟུམ་ཅིག། ཏེ་དེ་གི་ཤུལ་མ་སྒོམ་པའི་ཤེས་རབ་འདི་ད་ཨ་ནི་ཤིང་འདི་གི་འབྲས་བུ་འདི་བཏགས་ཏེ་གི་སྦེ་ད་ཨ་ནི་ལུ་ལོངས་སྤྱོད་དོ་བཟུམ་ཅིག་འབད་དོ་བ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཨ་ནི་ད་དང་པ་ཐོས་པའི་ཤེས་རབ། ད་གཉིས་པ་བསམ་པའི་ཤེས་རབ། ད་སྒོམ་པའི་ཤེས་རབ་ཟེར་ག་ལས་ཨ་ནི་ཧེ་མ་ཡར་ལས་མར་ད་མ་དགེ་བའི་བཤེས་གཉེན་ལས་དེ་ལས་ཐར་པ་ཟེར་མི་འདི་ཨ་ནི་སྦེ་ཨིན་ཟེར། ཐམས་ཅད་མཁྱེན་པ་ཟེར་མི་འདི་ཨ་ནི་སྦེ་ཨིན་ཟེར་རྣམ་ཅོ་ཁར་གོ། ད་དེ་གི་ཤུལ་མ་ལུ་བསམ་པའི་ཤེས་རབ་འདི་གིས་སྒྲོ་འདོགས་ལེགས་ཤོམ་སྦེ་བཅད་དེ་གི་སྦེ་ད་ཐད་རི་བ་རི་ཨ་ནེམ་ཅིག་ཡོདཔ་ཨིན་མས་ཟེར་མི་འདི་ངེས་ཤེས་སྐྱེ། ད་ཨ་ནི་གི་ཤུལ་མ་ལུ་ད་ཧེ་མ་གི་ཐོས་པའི་ཤེས་རབ་དང་བསམ་པའི་ཤེས་རབ་འདི་གིས་དེ་ལས་གོ་བ་ཅིག་སྦེ་ཟེར་ཏེ་དེ་ལས་ཕར་ལེགས་ཤོམ་སྦེ་ཚུདཔ་སྨོ། དེ་འབདཝ་ད་ཉམས་དང་རྟོགས་པའི་གི་ཡོན་ཏན་ཁྱད་པར་ཅན་འདི་སྐྱེ་མ་ཚུགས་པར་སྡོད་ཡོདཔ་དེ་ལས། ད་ཨ་ནི་ཉམས་དང་རྟོགས་པའི་གི་ཡོན་ཏན་ཁྱད་པར་ཅན་རང་རྒྱུད་ལུ་དེ་ལས་ཐེ་ཚོམ་དང་བྲལ་བའི་གི་བློ། དཔེར་ན་དེ་ལས་ང་བཅས་ར་རྒྱ་གར་རྡོ་རྗེ་གདན་གྱི་གནས་བཤད་འདི་ཚུ་ཡི་གུ་གི་ཐོག་ལས་ལེགས་ཤོམ་སྦེ་རང་གིས་ཕར་ཡང་སླབ་ཤེས་མནོ་བསམ་བཏང་ཤེས་འདི་འབད་ས་ཅིག་རུང་རྡོ་རྗེ་གདན་མ་ལྷོད་པ་ཅིན་དེ་ལས་ང་བཅས་ར་གིས་ཏེ་ཐེ་ཚོམ་ངོ་མ་ཆོདཔ་མེན་མས། སྒྲོ་འདོགས་ངོ་མ་ཆོདཔ་མེན། ཏེ་རྡོ་རྗེ་གདན་ལྟ་ཡི་ལྷོད་དེ་གི་སྦེ་ལྟ་ཡི་ག་ལས་ཧེ་མ་རང་གིས་བཤད་པ་རྐྱབ་སྟེ་གི་སྦེ་འབད་མི་འདི་དང་མར་ལྷོད་ད་མི་འདི་གཉིས་བར་ན་གོ་ཐོག་ར་ཁྱད་པར་གནམ་ས་སྦེ་ཞུགས་ཡར་འོང་སྨོ་ཤིག། ཨ་ནི་བཟུམ་སྦེ་དེ་ལས་རྡོ་རྗེ་གདན་ལྷོད་དེ་གི་སྦེ་ཏེ་མར་གྱི་གནས་ཚུལ་ཧེ་མ་གོ་མི་ཚུ་ད་དེ་ལས་ང་བཅས་ར་གིས་ཏེ་དེ་ལས་ཕར་བློ་དོན་སྤྱི་གི་སྒོ་ལས་དཔག་པ་ཙམ་མ་ཡིན་པར་ངོ་མ་ཧ་གོ་འོང་མི་ག་ལས་ཝའི་ང་མནོ་བསམ་བཏང་མི་འདི་དང་ཏེ་མནོ་བསམ་འདི་སྦེ་ཏེ་བཏངམ་འདྲ་ནི་འདི་མི་འདྲ་བས་ཟེར་མི་བློ་ཡི་གི་ངེས་ཤེས་ཅིག་སྐྱེས་ཐོན་འོང་མས། དེ་ལས་ང་བཅས་ར་ཨ་ནི་ཅོག་ར་འཐདཔ་སྦེ་ང་བཅས་ར་གིས་དཔེ་ཆ་ལྟ་བའི་སྐབས་ཀྱི་དེ་ལས་བླ་མ་དགེ་བའི་བཤེས་གཉེན་ལ་བརྟེན་ནས་སྐྱེ་ཡི་གི་དེ་ལས་ང་བཅས་ར་བློ་ཡི་ཤེས་རབ་སྨོ། ཐོས་པའི་ཤེས་རབ། ད་དེ་གི་ཤུལ་མ་ལུ་ཨ་ནི་གི་དོན་དག་ལུ་ང་བཅས་ར་གིས་བསམ་བློ་ལོག་ཅི་ལོག་ཅི་བཏང་། དཔེ་ཆ་འདི་ཚུ་ལོག་ཅི་ལོག་ཅི་ལྷག་འབད་ཡི་གི་དེ་ལས་བསམ་པའི་གི་ཤེས་རབ་དེ་ལས། ད་ཨ་ནི་གཉིས་འདི་གིས་དེ་ལས་ག་དེམ་ཅིག་སྒྲོ་འདོགས་བཅད་དེ་གི་སྦེ་འབད་ས་ཅིག་རུང་ད་ཨ་ནི་ཉམས་དང་རྟོགས་པའི་ཡོན་ཏན་ཁྱད་པར་ཅན་འདི་བསམ་ན་སྒོམ་པའི་ཤེས་རབ་འདི་རྒྱུད་ལུ་མ་སྐྱེ་བ་ཅིན་ཏེ་ང་བཅས་ཀྱིས་ལམ་ངོ་མ་ནང་ལྷོད་མ་ཚུགས་པས། དེ་ལས་ད་ཨ་ནི་འབད་ནི་འདི་གིས་དེ་ལས་ང་བཅས་ཐོས་བསམ་གྱི་ཤེས་རབ་འདི་ལུ་བརྟེན་ཞིནམ་ལས་ཏེ་སྒོམ་པའི་ཤེས་རབ་ཅིག་རྒྱུད་ལུ་སྐྱེས་ཏེ་གི་སྦེ་འབད་ཡི་ག་ལས་ཏེ་ཡང་དག་པའི་གི་ལམ་ངོ་མ་འདི་ནང་ཚུད་འགྱོཝ་ཨིན། ད་ཨ་ནི་ལུ་སྒོམ་པའི་ཤེས་རབ་ཟེར་སླབ་ཨིན། ད་ཨ་ནི་ལུ་སྦྱང་དགོ་པས། ང་བཅས་ར་གིས་ཏེ་བླ་མ་འདི་གི་ཞབས་ས་ལས་དེ་ལས་མདོ་སྔགས་ཀྱི་གཞུང་ལུགས་ཅིག་ལུ་ད་ཐོས་བསམ་དང་ཏེ་དེ་གི་ནང་ཁོ་ན་ལས་ད་སྒོམ་པའི་ཤེས་རབ་འདི་རྒྱུད་ལུ་སྐྱེ་དགོ་པ་ཅིན་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་ད་རྩ་བའི་བླ་མ་ལུ་རང་གི་རྩ་བའི་བླ་མ་འདི་ལུ་ད་མོས་གུས་ཐུན་མོང་མ་ཡིན་པ་ཅིག་བསྐྱེད་དེ་གི་སྦེ་གདམས་ངག་ཐུན་མོང་མ་ཡིན་པ་འདི་ཚུ་ཞུ་དགོ་པས། དེ་ལས་ང་བཅས་ར་གདམས་ངག་ཐུན་མོང་མ་ཡིན་པ་འདི་ཚུ་ཞུ་དགོ་པ་ཅིན་ཏེ་ང་བཅས་ར་ལུ་མོས་གུས་ཐུན་མོང་མ་ཡིན་པ་ཅིག་དགོ་པས། ད་ཨ་ནི་དེ་ལས་ང་བཅས་ར་གདམས་ངག་ཐུན་མོང་མ་ཡིན་པ་འདི་ཚུ་ལུ་སྒྲོ་འདོགས་མ་བཏུབ་བཏུབ་སྦེ་དེ་ཚུ་ལུ་དེ་ལས་ང་བཅས་ར་ཐོས་བསམ་སྒོམ་པའི་ཤེས་རབ་ཀྱི་སྒོ་ལས་ཏེ་སྒྲོ་འདོགས་ལེགས་ཤོམ་སྦེ་བཅད་ཞིནམ་ལས་ད་ཨ་ནི་གི་ཐོག་ལུ་དེ་ལས་ང་བཅས་ར་གིས་དེ་གི་དོན་འདི་དཔྱིས་ཕྱིན་པ་མཐར་ཕྱིན་པ་ངོ་མ་སྦེ་རྟོགས་ནི་གི་དོན་ལུ་ཏེ་དབེན་པའི་རི་ཁྲོད་ལུ་སོང་སྟེ་གི་སྦེ་ཚེ་འདི་ལུ་ཞེན་ཅིང་ཆགས་པའི་བློ་འདི་ཚུ་ཆ་མཉམ་ཕར་སྤངས་ཏེ་གི་སྦེ་དེ་ལས་ང་བཅས་ཀྱི་ཏེ་ཚེ་འདི་གི་སྣང་བ་འདི་ལུ་ཡེངས་སྡོད་པའི་གི་སྐབས་ནང་ལུ་ད་ཨ་ནི་གིས་ང་བཅས་མགུ་སྐོར་ཏེ་གི་སྦེ་ལཱ་ཁག་བཏངམ་མས་ག། ད་ཨ་ནི་ཞེན་ཆགས་འདི་ཚུ་ཕར་སྤངས་ཏེ་གི་སྦེ་ཏེ་ཡང་དག་པའི་གི་ལམ་འདི་སྒྲུབ་དགོ་པ་ཅིན་ཏེ་མར་བྱེལཝ་གི་སྦུག་ལུ་མནོ་བསམ་ཕྱི་འགྱུར་བཏང་སའི་གི་སྦུག་ལུ་ཆ་རོགས་དེ་ལས་ལཱ་ཕྱི་འགྱུར་འབད་མི་གི་སྦུག་ལུ་སྡོད་པ་ཅིན་ཏེ་རང་ཡང་དེ་ལས་མནོ་བསམ་ལེགས་ཤོམ་བཏང་ཡོད་མི་དེ་མར་ཉམས་འགྱོ་ནི་གི་ཉེན་ཁ་འདུག་པ། ད་ཨ་ནི་འབད་ནི་འདི་གིས་ང་བཅས་ར་གིས་ད་དབེན་པའི་གི་རི་ཁྲོད་ལུ་སོང་ཞིནམ་ལས་ཚེ་འདི་ལུ་ཞེན་ཅིང་ཆགས་པའི་གི་བློ་འདི་ཚུ་ཕར་སྤངས་ཏེ་གི་སྦེ་ཚེ་འདི་གི་སྣང་བ་འདི་ཡུད་ཙམ་ཅིག་ཨིན་མས་སྨོ། ད་ཨ་ནི་ནང་ལུ་ཆུང་ཀུ་ཅིག་འཛོལ་སོང་པ་ཅིན་བསྐལ་པ་ལས་བསྐལ་པའི་བར་ན་ཀོ་ལུ་རང་འོ་བརྒྱལ་ནི་མས་པ། དེ་ལས་ད་ཨ་ནི་འབདཝ་ད་རང་དྲིན་རང་ལ་ཆེ་ཡི་གྲོས་བཏབ་ནས། བྱས་ཟད་དམ་པའི་ཆོས་སུ་འགྱུར་བར་ཤོག་ཟེར་སྔོན་བྱོན་གོང་མ་ཚུ་གིས་གསུངས་དོ་བཟུམ་སྦེ་ད་ཨ་ནི་བཟུམ་མའི་གི་ཐོག་ལས་ཏེ་གདམས་ངག་འདི་ཚུ་ཉམས་སུ་ལེན་ཚུལ་འདི་ཚུ་ཏེ་དབེན་པའི་རི་ཁྲོད་ལུ་སོང་སྟེ་གི་སྦེ་དོན་དག་ངོ་མ་འདི་ཨ་ནི་ག་ཧ་གོ་དགོ་པས་པ། ད་ཨ་ནི་འབད་ནི་འདི་གིས་ད་ད་རེས་ད་ལྟོ་ཨ་ནེམ་ཅིག་གི་ཐོག་ལུ་བཞག་གེ། ད་ཨ་ནི་འབདཝ་ད་ནཱ་བརྒྱུད་ལམ་ལུ་བརྟེན་ཏེ་གི་སྦེ་ད་ལཱ་ཁག་གནམ་མེད་ས་མེད་འདུག། ད་ཨ་ནི་ད་ཨ་ཙི་ཙི་རྒྱལ་ཁབ་འདི་ཕྱི་སྦེ་འབད་ཡི་ག་ལས་ད་ང་བརྒྱུད་ལམ་ཐོབ་ད་ཐོབ་ད་ད་ཁྱེད་ཕྱི་དྲོ་ཚུ་ལུ་ཞབས་ཏོག་ད་ང་གནས་བཟང་ས་ལས་སྦེ་འབདཝ་ད་ཨ་ཙི་ཙི་དོ་ར་དེ་ལུ་ཕན་ཡོན་ཅིག་ཐེབས་ཅིག་འོང་སྟེ་གི་སྦེ་ཏེ་ཁྱེད་ཆ་ཁྱབ་ལུ་ཕན་སྦོམ་ཅིག་ཐོགས་འོང་མནོ་རེ་བ་འདི་ཏེ་བསྐྱེད་དོ། ད་ཨ་ནི་འབད་ནི་འདི་གིས་ད་རེས་ནཱ་འཕགས་པ་ཤིང་ཀུན་དང་བའོ་བདག་གཉིས་ལུ་ཏེ་མཆོད་མེ་སྟོང་མཆོད་ཕུལ་དོ། ཐུགས་སྨོན་གནང་གནང་ཟེར་ཞུ་དོ། བཀའ་དྲིན་ཆེ།